ལགས་སོ། རྡོ་རྗེ་མཁོ་སྒྲུབ་ལུ་ཕུལ་གེ། མཇུག་ཅིག་ཨ་ནི་ཕུལ་སྦེ་ང་བཅས་ཏེ་འདི་གསུང་གྲོས་མཇུག་བསྡུ་གེ་ལགས། ལགས་སོ། མདོར་བསྡུས་ཞུ་ཡི་ལགས། ད་ནི་ད་ལྟོ་གསུང་གྲོས་ནམ་ད་ལུ་ཏེ་ད་ལྟོ་འབད་བ་ཅིན་ཨ་ཙི་ཅིག་ཧིང་སངས་ས་ཡར་སོ་ཡི་ཟེར་ཞུ་ནི་ལགས། ནཱ་ཚོགས་ཆུང་གི་འཐུས་མི་ཚུ་གིས་ཏེ་མང་ཤོས་ཀྱིས་ར་ད་ལྟོ་ནཱ་བཞེངས་ཏེ་ཞུཝ་ད་ལུ་ད་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ད་ལྟོ་ནཱ་ལུ་ཨ་ནི་གོ་ས་གི་ཐད་ཁར་འདི་ད་ནཱ་གོ་ས་འདི་བསུབ་མ་དགོཔ་མས་པ་ལགས་ཁོང་གིས། ད་ཨ་ནི་འབདཝ་ད་ལུ་ད་ཅི་བཏོག་མི་འདི་ཏེ་ང་གིས་ཁ་ཙ་ཡང་ཞུ་ཡི། ད་ང་བཅས་ར་འགག་སྡེ་འབད་རུང་འདྲ་བསྟན་སྲུང་འབད་རུང་འདྲ་ཏེ་ང་བཅས་ར་སྐུ་སྲུང་འབད་རུང་འདྲ་ཏེ་གོ་ས་གི་ཐད་ཁར་ཡོདཔ་ད་ལུ་ལགས། ད་ཅོག་ར་གཅིག་ཨིན་ཟེར་ང་བཅས་ག་ར་གིས་མཁྱེན་ལགས། ཏེ་འདི་ནང་ལུ་ཏེ་མར་འགོ་པ་ལས་འགོ་བཟུང་ཏེ་ག་ཅི་ལོ་བཅུ་མ་ལས་འགོ་བཟུང་འགོ་པ་དཔལ་རྗེ་དཔལ་དཔོན་འབྲིང་དཔོན་ཟེར་ཏེ་འབྲིང་དཔོན་རྗེ་འབྲིང་འབྲིང་དཔོན་གོངམ་ཟེར། དེ་ལས་འགོ་དཔོན་གྱི་ཐད་ཁར་ཡོདཔ་ད་ལུ་སྡེ་བདག་དེ་ལས་སྤྱི་དཔོན་གླིང་དཔོན་དམག་སྲིད་འོག་མ་དམག་སྲིད་མདོ་འཛིན་ཟེར། ཏེ་ཨ་ནི་འབདཝ་ད་ལུ་ད་ལྟོ་ད་དྲག་ཁག་གསུམ་ནང་ལུ་ར་ཏེ་གོ་ས་གི་ཐད་ཁར་འདི་ཅོག་ར་གཅིག་སྦེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་རིས་ནཱ་ལུ་ཨ་ནི་གོ་ས་གི་ཐད་ཁར་འདི་ཏེ་མ་བསུབ་ཟེར་མི་འདི་ཏེ་ད་ལྟོ་གོ་བ་ཧིང་སངས་ས་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་ནང་ལུ་ད་ང་རའི་ཁ་ཐུག་ལས་ཏེ་ཞུ་དགོཔ་ཐེབས་ཅིག་མ་མཇལ། ད་ཨ་ནི་ནང་ལུ་ད་གོ་གནས་ཀྱི་ཐད་ཁར་ཡོདཔ་ད་ལུ་ད་ལྟོ་ང་བཅས་ར་འགག་སྡེ་གི་ཐད་ཁར་ནང་ལུ་ད་སྐུ་སྲུང་དང་བསྟན་སྲུང་ནང་མེད་མི་གི་གོ་གནས་འདི་ཨ་ནི་འདི་ནཱ་བསུབ་བསུབཔ་ཨིན་ཟེརཝ་ད་ལུ་ད་ཨ་ནི་འདི་ད་ལྟོ་ཁུངས་འདི་བདེན་ཏོག་ཏོ་ཡར་སོ་ཡི་ཟེར་ཞུ་ནི་ལགས། ང་ར་གིས་འབད་རུང་ཡང་ཏེ་ཨ་ནི་འབདཝ་ད་ལུ་ད་ཨ་ནི་ནང་ལུ་ང་ར་གིས་གྲོས་འདེབས་ཨིན་རུང་མེན་རུང་མ་པ་ང་བཅས་ཀྱི་ཏེ་འགག་སྡེ་གི་འགོ་དཔོན་ཚུ་དང་བསྟུན་གྲོས་འདི་ང་བཅས་ཀྱིས་ཕུལ་ད་ཡི་ཨ་ཙི་ཅིག། ད་ཨ་ནི་ནང་ལུ་ད་ལྟོ་འགག་སྡེ་གི་སྲོག་འཛིན་ཟེར་ཅིཕ་ཨོཕ་པོ་ལིསི་འདུག་པ་ལགས། དེ་ལས་ང་བཅས་ཀྱི་ལྷན་ཐབས་སྲོག་འཛིན་དང་དེ་ལས་སྲོག་འཛིན་འོག་མ་ཨ་ནི་གཅིག་ཁར་སྦེ་བཞག་ནུག་པ་ལགས། ད་ཨ་ནི་འདི་ཨ་ཙི་ཅིག་ཁ་ཕྱེ་ཕྱེ་སྟེ་གིས་སྦེ་ཏེ་སོ་སོ་ར་ཏེ་བཟོ་ཚུགས་པ་ཅིན་ཏེ་ག་དེ་སྦེ་འོང་ག་ཟེར་ང་ར་གིས་ཏེ་ཧ་ན་ནུག་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ལོག་ཅི་ལྟ་བ་ཅིན་སོ་སོ་སྦེ་འབད་ལོག་ཅི་འབད་བ་ཅིན་ལྷན་ཐབས་དང་སྲོག་འཛིན་འོག་མ་འདི་ཚུ་ཏེ་ད་ཨ་ནི་གཅིག་ཁར་བཞག་པ་ག་ལས་ཏེ་ལོག་ཅི་འབད་བ་ཅིན་ཏེ་གཅིག་སྦེ་འབད་ལོག་ཅི་འབད་བ་ཅིན་སོ་སོ་བཟུམ་སྦེ་མས་ལགས། ཏེ་ད་ལྟོ་འབད་བ་ཅིན་འདི་ག་དེ་སྦེ་འདུག་ཟེར་བ་ཅིན་སྲོག་འཛིན་འོག་མ་གི་གྲལ་ཁ་ལས་རྒན་ཤོས་འདི་ཏེ་ལྷན་ཐབས་སྦེ་བཀོད་པའི་ཟེར་མས་པ་ལགས། ཨ་ནི་འབདཝ་ད་ལུ་ད་ལྟོ་ཡོད་པ་གིས་འབད་བ་ཅིན་ད་ལྟོ་འགག་སྡེ་ནང་ལུ་ལྷན་ཐབས་ཀྱི་གཅིག་འདུག། སྲོག་འཛིན་འོག་མ་དོ་རུང་སོ་སོ་ར་བཞི་འདུག་ཟེར་ཞུ་ནི་ལགས། ཏེ་འདི་ལྷན་ཐབས་འདི་སོ་སོ་ར་ཨིན་ཟེར་སླབ་པ་ཅིན་ཏེ་ལྷན་ཐབས་ཀྱི་ནང་ལས་ཏེ་རྒན་ཤོས་འདི་ཏེ་སི་ནི་ཡར་མོསཊ་འདི་ཏེ་ཨེ་ཌི་ཤ་ནཱལ་ཨ་ནི་ལྷན་ཐབས་འདི་ཨིན་ཟེར་སླབ་པ་ཅིན་ཏེ་ཁོ་ལུ་ཡང་ཏེ་སྲོག་འཛིན་དང་སྲོག་འཛིན་འོག་མ་གི་བར་ན་ལུ་ལྷན་ཐབས་འདི་རིམ་པ་གཅིག་ར་སོ་སོ་ར་སྒྲིག་སྒྲིག་སྦེ་འབད་ད་པ་ཅིན་ཏེ་ལེགས་ཤོམ་ཏེ་འོང་ནི་བཟུམ་སྦེ་ཚོརཝ་མས་ཟེར་ཞུ་ནི་ལགས། ང་རའི་ཁ་ཐུག་ལས་ཞུ་ནི་ཟེར་རུང་ཨ་ནེམ་ཅིག་ར་ཞུ་ནི། བཀའ་དྲིན་ཆེ། ལགས་སོ། ད་མཇུག་ཅིག་ད་འདི་ནང་ལུ་ཚོགས་ཆུང་གིས་ག་དེ་སྦེ་ར་གཟིགས་ཅི་ལགས། ཨ་ནི་ནང་ལུ་མ་པ་ནཱ་ཡོད་མི་བཀོད་མི་འདི་ད་འགག་སྡེ་གི་ནང་ལས་ར་ཁོང་ཚུ་ལུ་ར་